ཐབས་མཁས་རྡོ་རྗེ་ཞབས་ཀྱིས་རི་ཚོགས་འཕྲོག། སྤྱན་གྱིས་མེ་ཏོག་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་བགྱིའོ། འོ་ལགས་སོ་ལགས། ད་བྱམས་པ་དང་སྙིང་རྗེ་བྱང་ཆུབ་སེམས་ཀྱི་ཁྲིད་གསུམ་ཞུ་བའི་སྐབས་ལས་བྱམས་པ་དང་སྙིང་རྗེའི་ཁྲིད་གོང་དུ་ཞུས་ཟིན་པ་ཡིན། ད་གསུམ་པ་བྱང་ཆུབ་ཀྱི་སེམས་ཀྱི་ཁྲིད་ཞུ་བའི་སྐབས་སུ་ཡིན། བྱང་ཆུབ་ཀྱི་སེམས་ཀྱི་ཁྲིད་དེ་ལ་ཡང་ད་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་གཉིས་ལས་ད་དང་པོ་སྨོན་པ་སེམས་བསྐྱེད་ཞུ་ཚར་བ་ཡིན། ད་གཉིས་པ་འཇུག་པ་སེམས་བསྐྱེད་ཡིན། ད་འཇུག་པ་སེམས་བསྐྱེད་སྒོམ་པའི་སྐབས་སུ་བདག་གཞན་མཉམ་པ་སྒོམ་པ་དང་བདག་གཞན་བརྗེ་བ་སྒོམ་པ་བདེ་སྡུག་བརྗེ་བ་སྒོམ་པ་དེ་གསུམ་ལས་ད་དང་པོ་ཞུས་ཟིན་པའི་དབང་དུ་བཏང་ནས་གཉིས་པ་བདག་གཞན་བརྗེ་བ་སྒོམ་པ་ཡིན། ད་བདག་གཞན་བརྗེ་བ་ཟེར་བའི་སྐབས་སུ་ད་ཁ་ཙ་ཁ་ཉིནམ་ཡང་ལྟག་ལས་ཞུ་དོ་བཟུམ་སྦེ་དང་པོ་བདག་ཟེར་མི་དེ་ག་ལུ་གོ་ཡི་ན་དེ་ངོས་འཛིན། དེ་ལས་གཞན་ཟེར་མི་དེ་གཞན་ག་དང་ག་ལུ་གོ་ཡི་ན་དེ་ངོས་འཛིན། དེ་ལས་བརྗེ་བ་ཟེར་བའི་སྐབས་སུ་ད་ཕར་དང་ཚུར་ག་ཅི་བརྗེ་དགོཔ་ཨིན་ན། ད་དེ་ནང་ལུ་བདེ་སྡུག་བརྗེ་དགོཔ་ཨིན་ཟེར། བདེ་བ་དང་སྡུག་བསྔལ་བརྗེ་དགོཔ་ཨིན་ཟེར། ད་དེ་ཁ་ཙ་ཁ་ཉིནམ་ཡང་ལྟག་ལས་ཞུ་དོ་བཟུམ་སྦེ་ཨིན། ད་དེ་ཐུགས་ལུ་ངེས་པའི་གི་ཐོག་ལས་འབད་ཞིནམ་ལས་དེ་ལས་བདག་གཞན་བརྗེ་དགོ་པའི་གི་ད་ཕྱག་ལཱ་དེ་ཚུ་གནང་ནི་ཨིན་པས། ད་ང་བཅས་སངས་རྒྱས་ཀྱི་གོ་འཕང་ཐོབ་མ་ཚུགས་པར་ང་བཅས་ནཱ་འཁོར་བ་ནང་ལུ་ལུས་ཏེ་ཡོད་མི་གི་སྐྱོན་དེ་ག་ཅི་སྨོ་ཟེརཝ་ད་ལུ་བདག་གཞན་མཉམ་པའི་བྱང་ཆུབ་ཀྱི་སེམས། བདག་གཞན་བརྗེ་བའི་བྱང་ཆུབ་ཀྱི་སེམས། ཨ་ནི་དེ་ཚུ་སྒོམ་མ་ཤེས་པའི་གི་སྐྱོན་ཨིན་པས་ཟེར། ད་བདག་གཞན་བརྗེ་མ་ཚུགས་པའི་གི་སྐྱོན་དེ་ག་ཅི་སྨོ་ཟེར་བ་ཅིན་གཙོ་བོ་དེ་བདག་འཛིན། རང་གཅེས་པར་འཛིན་པའི་གི་བདག་འཛིན་གྱི་འགོང་པོ་ཟེར་མི་དེ་ལུ་ཐུག་སྟེ་འོངམ་ཨིན་པས། སེམས་ཅན་གཞན་དང་གཞན་གྱི་མནོ་བསམ་ར་མ་བཏང་། རང་རྐྱངམ་གཅིག་གི་མནོ་བསམ་བཏང་སྦེ་སྡོད་མི་དེ་གི་རྒྱུ་མཚན་དེ་ལུ་བརྟེན་ཞིནམ་ལས་སྦེ་བྱུངམ་ཨིན་ཟེར། བདག་གཅེས་འཛིན་གྱི་བློ་ཟེར་ད་མ་པ་ཁ་ཙ་ཁ་ཉིནམ་ཡང་ལྟག་ལས་ད་ཧ་ལམ་ཅིག་ཡང་ལྟག་ལས་ཞུ་ཚར་ཡི། རང་དགའ་ཏོག་ཏོ་སྐྱིད་ཏོང་ཏོ་ཅིག་སྦེ་སྡོད་ནི་ཡོདཔ་བཟུམ་ཅིག་འབད་བ་ཅིན་རོགས་གཞན་ལུ་ག་དེམ་ཅིག་གནོད་ད་རུང་ཁྱད་མེད་པའི་མནོ་བསམ་བཏང་སྟེ་སྡོད་པ་ཅིན་ད་ཨ་ནི་ནང་ལུ་བདག་འཛིན་གྱི་བློ་ཡོད་པའི་གི་དོན་དག་ཨིན། ད་ཨ་ནི་བདག་འཛིན་གྱི་བློ་ཟེར་མི་དེ་ང་བཅས་ཀྱིས་ད་ལྟོ་གཉེན་པོ་ད་དེ་གི་བྱམས་ཆོས་ཅིག་བསྟེན་ཞིནམ་ལས་སྦེ་ང་བཅས་ཀྱིས་དྲན་པ་དང་ཤེས་བཞིན་གྱི་སྒོ་ལས་འབད་ཞིནམ་ལས་བདག་འཛིན་གྱི་འགོང་པོ་དེ་ཡོད་པ་ཤེས། དེ་ལས་དེ་བཏུལ་ནི་གི་ཐབས་ཤེས་ཅིག་མ་བསྟེན་བཟུམ་ཅིག་འབད་བ་ཅིན་ཏེ་ང་བཅས་འཁོར་བ་ནང་ལས་ནམ་ཡང་ཐར་བ་ཟེར་མེད་ཟེར། བདག་འཛིན་གྱི་བློ་དེ་ལུ་བརྟེན་ཞིནམ་ལས་སྦེ་ད་ཡང་ཐར་པ་དང་ཐམས་ཅད་མཁྱེན་པ་ད་སངས་རྒྱས་ཀྱི་གོ་འཕང་ཟེར་མི་དེ་ཕར་བཞག། ང་བཅས་ར་གི་འཁོར་བ་ནང་ལས་ར་ཐར་ཏེ་འགྱོ་མི་ཚུགས། ད་ང་བཅས་ར་གི་འཁོར་བ་ནང་ལས་ཐར་ཏེ་དེ་ཕར་བཞག། ང་བཅས་ཀྱི་ད་ལྟོ་གི་མི་ཚེ་འདི་གི་བྱ་བ་ག་ཅི་སྒྲུབ་ནི་ཨིན་ཟེར་ཅི་རུང་ཏེ་དེ་ལེགས་ཤོམ་སྦེ་སྒྲུབ་མི་ཚུགས་ཟེར། རང་གཅེས་འཛིན་གྱི་བློ་དེ་མ་སྤངས་པར། རང་གཅེས་འཛིན་ཟེར་བ་ཅིན་རང་གིས་རང་ལུ་ཕངས་པའི་གི་སེམས་དེ་རོགས་གཞན་ལུ་མནོ་བསམ་ར་མ་བཏང་མི་དེ་ཨ་ནི་མ་སྤངམ་བཟུམ་ཅིག་འབད་བ་ཅིན་ད་ཐར་པ་དང་ཐམས་ཅད་མཁྱེན་པ་དེ་ཕར་བཞག། ང་བཅས་ར་གི་མི་ཚེ་འདིའི་བྱ་བ་དེ་ར་སྒྲུབ་མི་ཚུགས་ཟེར། མི་ཚེ་འདི་གི་བྱ་བ་ག་དེ་སྦེ་སྒྲུབ་མི་ཚུགས་ཟེར་བ་ཅིན་ང་བཅས་ར་མི་སྡེ་ནང་སྡོད་པའི་སྐབས་སུ་རང་གི་སློབ་དཔོན་དང་གཅིག་ཁར་སྡོད་དགོ། རང་གི་ཆ་རོགས་དེ་ཚུ་དང་གཅིག་ཁར་སྡོད་དགོ། རང་གི་ཕམ་དང་གཅིག་ཁར་སྡོད་དགོ། རང་གི་གཉེན་དེ་ཚུ་དང་གཅིག་ཁར་སྡོད་དགོ། རང་གི་སྤུན་ཆ་དེ་ཚུ་གཅིག་ཁར་སྡོད་དགོ། ད་ཨ་ནི་བཟུམ་སྦེ་གཅིག་ཁར་ལུ་འབྲེལ་བ་འཐབ་པའི་སྐབས་དེ་ནང་ལུ་དེ་ལས་ང་བཅས་ཀྱི་ནང་ན་ལུ་མ་འགྲིགཔ་ལེ་ཤ་ཐོན་ཏེ། དཔེར་ན་ང་བཅས་ར་ཆོས་པ་བཟུམ་ཅིག་གི་དབང་དུ་བཏང་ནི་འབད་ཟེར་ཅི་རུང་ད་བླ་མ་དང་སློབ་དཔོན་དང་མཆེད་གྲོགས་དེ་ཚུ་ག་ར་གཅིག་ཁར་འགྲོ་བའི་སྐབས་སུ་གཅིག་ཁར་སྡོད་པའི་སྐབས་སུ་གྲལ་ལ་རྩོད་གདན་ལ་རྩོད་ཟས་ལ་རྩོད་ཟེར་ཨ་ནི་བཟུམ་སྦེ་གསུང་ནི་འདུག་པ། ཨ་ནི་སྦེ་སྐབས་ལུ་མ་འགྲིགཔ་ལེ་ཤ་ཐོན་འོང་། གྲལ་ལ་རྩོད་ཟེར་ང་བཅས་ཀྱི་གྲལ་སྡོད་ནི་ཅིག་གི་སྐོར་ལས་མ་འགྲིགཔ་ཐོན་འོང་ཟེར་མས། ད་ང་བཅས་ར་གི་འཇིག་རྟེན་པ་དེ་ཚུ་དྲག། བླམ་ཆོས་པ་དེ་ཚུ་གྲལ་སྡོད་ནི་ཅིག་གི་སྐོར་ལས་གྲལ་ལྟག་ལས་སྡོད་ནི་འོག་ལས་སྡོད་ནི་ཅིག་གི་སྐོར་ལས་མ་འགྲིགཔ་ཐོན་འོང་ཟེར། ད་ད་རིས་ངེའི་སྦྱིན་བདག་ཚུ་གི་གདོང་ཁར་ང་ལྟག་ལས་སྡོད་དགོ་ཟེར་ནི་མནོ་བསམ་ཅིག་ཡོད་པ་ཅིན་ནང་ན་ལུ་བདག་གཅེས་འཛིན་གྱི་བློ་དེ་ཡོད་པའི་གི་རྟགས་ཨིན་པས། དེ་སྤང་མ་ཚུགས་པའི་གི་སྐྱོན་ཨིན་པས། ཡ་ང་འདི་ག་ལས་སྡོད་རུང་བཏུབ། ང་དགེ་འདུན་པ་འདི་ཚུ་གིས་ག་ཅི་སྡོད་རུང་བཏུབ་ཟེར་མནོ་ནི་གི་ཏེ་མ་ཉམ་ཆུང་གི་སེམས་ཅིག་མེད་པ་ཞིནམ་ལས་ཕྲང་ཕྲང་ས་ར་བདག་འཛིན་འདི་ཡོད་པའི་གི་རྟགས་ཨིན་པས། ཨ་ནི་བཟུམ་སྦེ་གྱལ་ལྟག་ལས་སྡོད་ནི་དང་འོག་ལས་སྡོད་ནི་ཅིག་གི་རྟགས་ལས། ཁོ་ད་ང་འདི་ག་ཅི་འབད་རུང་ང་ལྷག་པ་ཏེ་ང་འདི་ཡར་གྱལ་ལྟག་ལས་ར་སྡོད་དགོ་ཟེར་མནོ་བ་ཅིན་དེ་ཨ་ནི་རྩོད་པ་རྐྱབ་པའི་གི་གཞི་ཅིག་ཨིན། བྱང་ཆུབ་ཀྱི་སེམས་མེད་པའི་གི་རྟགས་ཅིག་ཨིན། ད་ཧེ་མ་བླམ་ཚུ་གིས་དེ་ལས་གྲལ་ལ་རྩོད་ཟེར་ཏེ་གདན་ལ་རྩོད་ཟེར་བའི་སྐབས་དེ་ནང་ལུ་ཡང་དེ་ལས་ཏེ་གདན་མཐོ་ས་སྡོད་ནི་དང་དམའ་ས་སྡོད་ནི་ཅིག་གི་སྐོར་ལས་ཡང་མི་འགྲིག་པ་ཞིནམ་ལས་ང་ཨིན་ཅི་མིན་ཅི་ང་མཐོ་ས་སྡོད་དགོ་ཟེར། ཁོ་འདི་མར་དམའ་ས་བཞག་དགོ་ཟེར། དོ་རུང་ཕར་ལོགམ་འདི་གིས་ང་མཐོ་ས་སྡོད་དགོ་ཁོ་དམའ་ས་བཞག་དགོ་ཟེར་བ་ཅིན་དོ་རུང་དེ་ནང་ལས་མ་འགྲིག་པ་དང་འཁྲུག་པ་འབྱུང་བའི་གི་གཞི་ཨིན་པས། ད་ཨ་ནི་བཟུམ་གྱི་སྟབས་མ་བདེཝ་དེ་ཡང་བདག་གཅེས་འཛིན་གྱི་བློ་དེ་ལུ་བརྟེན་ཞིནམ་ལས་བྱུངམ་ཨིན་ཟེར། དེ་གིས་འཁོར་བ་ནང་ལས་ཐར་མི་ཚུགས་ཟེར། དེ་ལས་ལ་ལུ་ཅིག་ཟས་ལ་རྩོད་ཟེར། ང་བཅས་དཔེར་ན་བཞེས་སྒོ་ཅིག་གི་སྐོར་ལས་དེ་ལས་བཞེས་སྒོ་ཧེ་མ་ཟ་ནི་དང་ཤུལ་མ་ཟ་ནི་ཅིག་གི་སྐོར་ལས་ཡང་མ་འགྲིགཔ་ཐོན། ག་ཅི་སྦེ་ཁོ་འདི་ནི་ཤུལ་མ་ཟ་དགོ། ཁོ་བ་འདི་ག་ཅི་འབད་རུང་ང་ལྷག། ད་ང་བཞེས་སྒོ་ཧེ་མ་ཟ་དགོ་ཟེར་བ་ཅིན་ཨ་ནི་བཟུམ་གྱི་མནོ་བསམ་བཏང་སྟེ་མཐོང་བ་ཅིན་དེ་ཚུ་ཡང་བདག་གཅེས་འཛིན་འདི་སྤང་མ་ཚུགས་པའི་གི་སྐྱོན་ཨིན་ཟེར། ད་ང་བཅས་ར་གི་འཇིག་རྟེན་གྱི་ཁམས་འདི་ནང་ལུ་འཇིག་རྟེན་པ་འབད་རུང་འདྲ་ཆོས་པ་འབད་རུང་འདྲ་ཨ་ནི་བཟུམ་སྦེ་ལྟག་ལས་སྡོད་ནི་འོག་ལས་སྡོད་ནི་མཐོ་ས་སྡོད་ནི་དམའ་ས་སྡོད་ནི་བཞེས་སྒོ་ཧེ་མ་ཟ་ནི་ཤུལ་མ་ཟ་ནི་ཅིག་གི་སྐོར་ལས་མ་འགྲིགཔ་ཐོན་ཏེ་སྡོད་མི་འདི་ཚུ་ག་ར་བདག་གཞན་བརྗེ་མ་ཚུགས་པའི་གི་སྐྱོན་ཨིན་པས། བདག་གཞན་བརྗེ་བའི་བྱང་ཆུབ་ཀྱི་སེམས་འདི་ཡོད་པ་ཅིན་འདི་ཡ་ཁོ་མཐོ་སར་བཞག་པ་ཅིན་བཏུབ། ང་འདི་ནཱ་དམའ་སར་སྡོད་རུང་བཏུབ་ཟེར། ཁོ་སྡོད་སའི་ས་གོ་ཅོག་འཐདཔ་འདི་ནང་ལུ་ང་སྡོད་རུང་བཏུབ། ང་སྡོད་སའི་གི་ས་གོ་དགའ་ཏོག་ཏོ་འདི་ནང་ལུ་ཁོ་བཞག་རུང་བཏུབ་ཟེར། བདག་གཞན་བརྗེ་བའི་བྱང་ཆུབ་ཀྱི་སེམས་འདི་ཡོདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་འཇིག་རྟེན་ནང་ལུ་མི་མ་འགྲིགཔ་རྩ་ལས་ཐོན་མི་དགོ་པས། ད་ང་བཅས་ར་ག་ར་གིས་མཁྱེན་ས་ཨིན་པས། ཏེ་ང་བཅས་ཀྱི་ནཱ་ནི་མོ་བཱའིལ་འདི་ཚུ་ནང་ལུ་ཨ་ནི་བི་ཌིའོ་ཐུང་ཀུ་ཅིག་བཟོ་སྟེ་བཏང་ནུག་པ། ད་ཆོས་ཞུ་ས་གི་ས་གོ་འདི་ག་ཏེ་ཨིན་ན་མ་ཤེས། མི་འདི་ང་བཅས་འབྲུག་གི་མི་འདི་མེན་པས། ཏེ་བླམ་གཉིས་དགེ་སློང་གཉིས་མས། སློབ་དཔོན་དགེ་བཤེས་གཉིས། ཏེ་ཆོས་ཞུ་ས་གྱལ་ཁར་སྡོད་ནི་ཅིག་གི་སྐོར་ལས་གཅིག་གཅིག་ཐུགས་བཀོ་སྦེ་འབད་ཞིནམ་ལས་ཏེ་ཨ་ནི་བཟུམ་སྦེ་འབད་ས་མཇལཝ་མས། ཨ་ནི་འདི་ཚུ་གྲལ་ལ་རྩོད་པ་ཨིན་པས། ད་དེ་བཟུམ་འདི་ཏེ་ཕར་བཞག། ཐ་ན་ལུ་ཏེ་ཚིག་མཐོ་དམན་ཙམ་ལུ་ཡང་མི་བཟོད་པ་ཟེར། ང་བཅས་ཀྱི་ཁ་ལྟག་ལས་དང་འོག་ལས་འགྱོ་ནི་ཅིག་གི་སྐོར་ལས་མི་འགྲིག་པར་ཞིནམ་ལས་ཨ་ནི་གི་འཇིག་རྟེན་འདི་ནང་ལུ་མ་འགྲིགཔ་ཐོན་སྦེ་འབད་ཞིནམ་ལས་ཏེ་ལྟ་བུ་ན་བུ་ང་བཅས་ཀྱི་མི་སྡེ་ནང་ན་ལུ་ཏེ་རྩོད་པ་རྐྱབ་ཞིནམ་ལས་ཏེ་དུས་ཚོད་ད་ཨ་ནི་སྦེ་ར་རྫོགས་ཏེ་འགྱོ་ཡི་ཟེར། ང་བཅས་ཀྱི་སེམས་ཀྱི་ནང་ན་ལུ་རེ་བ་འདི་ག་ཅི་ཡོད་ཟེར་བ་ཅིན་མི་ཚེ་འདི་སྐྱིད་ཏོང་ཏོ་སྦེ་སྡོད་ནི་ཅིག་གི་རེ་བ་ཨིན། དེ་འབདཝ་ད་ལུ་མི་ཚེ་སྐྱིད་ཏོང་ཏོ་སྡོད་པའི་གི་ཐབས་རང་གི་བདག་གཅེས་འཛིན་གྱི་བློ་འདི་ཕར་སྤང་མ་ཤེས་པར་བདག་གཅེས་འཛིན་གྱི་བློ་བཟུང་། དེ་ལུ་བརྟེན་ཞིནམ་ལས་དེ་ལས་མ་འགྲིགཔ་ལེ་ཤ་ཐོན་སྦེ་སྦེ་ཏེ་མི་ཚེ་འདི་སྐྱིད་ཏོང་ཏོ་སྦེ་སྡོད་པའི་གི་འདོད་པ་འདི་ང་བཅས་ཀྱིས་སྒྲུབ་མི་ཚུགས། ད་སྐྱིད་ཏོང་ཏོ་སྦེ་སྡོད་ནི་གི་འདོད་པ་འདི་སྒྲུབ་མ་ཚུགས་ས་དེ་ལས་མི་འདོད་པ་འདི་ཐོག་ཏུ་བབས་སྦེ་ཞིནམ་ལས་ད་མི་འདོད་པ་ཐོག་ཏུ་བབས་ཟེར་བ་ཅིན་རང་གི་སེམས་ཀྱི་རེ་བ་མེད་མི་འདི་ལྟ་བུ་ན་བུ་ལ་རང་གི་མི་ཚེ་འདི་ནང་ལུ་ཀྲིག་ཀྲི་ཀྲིག་ཀྲི་སྦེ་ཞིནམ་ལས་ཚུར་ཕོག་སྟེ་འོང་ནི་ཡོད། ཨ་ནི་བཟུམ་འབད་བ་ཅིན་རང་སྡུག་བསྔལ་མ་གཏོགས་གཅིག་པོ་ལུ་ཏེ་རོགས་གཞན་གྱི་ཆ་འཇོག་ག་ནི་ཡང་མེད། གྱལ་ལྟག་ལས་སྡོད་ནི་འོག་ལས་སྡོད་ནི་ཅིག་ཟས་བཞེས་སྒོ་ཧེ་མ་ཟ་ནི་ཤུལ་མ་ཟ་ནི་ཅིག་གི་སྐོར་ལས་མཐོ་སར་སྡོད་ནི་དང་དམའ་སར་སྡོད་ནི་ཅིག་གི་སྐོར་ལས་ཏེ་དེམ་ཅིག་གི་རྩོད་གཞི་ཅིག་འབད་ཞིནམ་ལས་ཏེ་རོགས་ཀྱིས་དེ་ལས་དེ་ནང་ལུ་ཆ་འཇོག་ག་ནི་ཡང་མི་བརྩི། ད་ཨ་ནི་བཟུམ་འདི་གི་ཐད་ཁར་འདི་རོགས་འཇིག་རྟེན་ཁྱིམ་པའི་གི་ས་གོ་ནང་ལུ་ཉུང་སུ་ཅིག་ཏེ་ང་བཅས་བླམ་ཆོས་པའི་གི་ནང་ན་ལུ་ཨ་ནི་བཟུམ་འདི་ལེ་ཤ་ཡོད། གྱལ་ལྟག་ལས་སྡོད་ནི་འོག་ལས་སྡོད་ནི་ཨ་ནི་བཟུམ་འདི་གདན་མཐོ་སར་སྡོད་ནི་དམའ་སར་སྡོད་ནི་ཅིག་གི་སྐོར་ལས་དེ་ལས་ལ་ལུ་ཅིག་གིས་དེ་ལས་ཏེ་ཁྲི་གནམ་མེད་ས་མེད་སྦོམ་སྦེ་བཤམས། དེ་ལས་དེ་གུ་ལུ་ཏེ་འཛེག་ནི་འདི་གི་སྐོར་ལས་མ་འགྲིགཔ་ཐོན་སྦེ་འབད་ཞིནམ་ལས་ཏེ་ཆོས་འདི་གི་ནང་ན་ལུ་ཨ་ནི་བཟུམ་སྦེ་མི་ཡོད། ཨ་ནི་འདི་ཚུ་ང་བཅས་ཀྱིས་གཟབ་གཟབ་འབད་དགོ་པས། མཐར་ཐུག་ན་ནཱ་ཏེ་བརྟག་ཞིབ་དཔྱད་དེ་བལྟ་བ་བཟུམ་ཅིག་འབད་བ་ཅིན་ཏེ་མཁན་པོ་གི་ཁྲི་ལ་དགེ་བའི་གི་བླ་མ་དགེ་བའི་བཤེས་གཉེན་ཨིན་རུང་འདྲ་མཁན་པོ་བླ་སྤྲུལ་ག་ཅི་ཨིན་ཏེ་འབད་ས་ཅི་རུང་ནང་ན་ལུ་བདག་འཛིན་གྱི་འགོང་པོ་འདི་བཏུལ་མ་ཚུགས་པའི་གི་སྐྱོན་ཨིན་པས། དེ་ནང་ལུ་ལྟག་ལས་སྡོད་ནི་འོག་ལས་སྡོད་ནི་སྐོར་ལས་མ་འགྲིགཔ་ཅིག་ཐོན་མི་ང་ལས། མདོར་བསྡུ་བཟུམ་ཅིག་འབད་བ་ཅིན་ང་བཅས་ར་གི་འཁོར་བ་ནང་ལུ་འཆིང་བའི་གི་རྒྱུ་ཡི་གཙོ་བོ་སངས་རྒྱས་ཀྱི་གོ་འཕང་ཐོབ་མ་སྟེར་བའི་གི་གེགས་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ད་བདག་གཅེས་འཛིན་གྱི་བློ་འདི་ཨིན། བདག་གཅེས་པར་འཛིན་པའི་གི་བློ་འདི་ལུ་བརྟེན་ཞིནམ་ལས་བྱུངམ་ཨིན། ད་བདག་གཅེས་པར་འཛིན་པའི་གི་བློ་འདི་ང་བཅས་ཀྱིས་རང་གིས་རང་ལུ་ལྕོགས་གྲུབ་ཡོད་པའི་གྲངས་སུ་མ་བརྩི་བར་ཞིནམ་ལས་བདག་གཅེས་པར་འཛིན་པའི་བློ་འདི་དགྲ་ངོ་མ་འདི་ཨ་ནཱ་ཁོ་ལུ་བཟུང་དགོ་པས། ད་ཕྱི་ཁ་གི་དགྲ་འདི་འདི་དགྲ་མེན་པར་དགྲ་ངོ་མ་འདི་ནཱ་རང་གི་བདག་གཅེས་འཛིན་གྱི་བློ་འདི་ཨིན། བདག་གཅེས་འཛིན་གྱི་བློ་འདི་ལུ་བརྟེན་ཞིནམ་ལས་ཕྱི་གི་སྣང་བ་འདི་ཚུ་ག་ར་རང་གི་དགྲ་སྦེ་ཞིནམ་ལས་སྣང་སྟེ་འོངམ་ཨིན་པས། ཏེ་རང་གི་ནང་ན་གི་བདག་གཅེས་འཛིན་གྱི་བློ་འདི་ར་བཏུལ་དོ་བཟུམ་ཅིག་འབད་བ་ཅིན་ཏེ་ཕྱི་ཁ་གི་དགྲ་འདི་ཚུ་ཡང་རང་བཞིན་གྱིས་ཞི་སྟེ་འགྱོ་ནི་ཨིན་པས། ད་ཨ་ནི་འབདཝ་ད་གཙོ་བོ་གཙོ་བོ་འདི་ར་བདག་གཅེས་འཛིན་གྱི་བློ་བདག་གཅེས་འཛིན་གྱི་སེམས་ཨ་ནི་བཏུལ་དགོ། ད་རང་གི་ཚེ་འདི་དང་ཕྱི་མ་བར་དོ་གི་ཕན་པ་དང་བདེ་བ་འདི་ཚུ་ག་ར་འབྱུང་ས་གི་གཞི་འདི་གཞན་སེམས་ཅན་འདི་ཚུ་ལུ་བརྟེན་ཞིནམ་ལས་བྱུངམ་ཨིན་ཟེར། རྒྱུ་མཚན་དེ་ལུ་བརྟེན་ཞིནམ་ལས་སེམས་ཅན་གཞན་དང་གཞན་ལུ་ང་བཅས་ཀྱིས་བྱམས་པ་སྒོམ་དགོ། སྙིང་རྗེ་སྒོམ་དགོ། བྱང་ཆུབ་ཀྱི་སེམས་སྒོམ་དགོ་ཟེར། རང་གིས་ཐ་ན་དགེ་བ་སྣ་གཅིག་ལས་བརྒལ་མ་སྒྲུབ་སྟེ་འབད་ས་ཅི་རུང་ཏེ་སེམས་ཅན་གཞན་གྱི་ཕྱོགས་སུ་བཏང་སྟེ་སེམས་ཅན་གཞན་གྱི་དོན་ལུ་བསྔོ་བ་འདི་ཚུ་བཏང་སྦེ་འབད་ཞིནམ་ལས་འབད་དགོ་ཟེར། ཏེ་ཨ་ནི་ཡོདཔ་བཟུམ་ཅིག་འབད་བ་ཅིན་བདག་གཅེས་འཛིན་གྱི་བློ་སྤངས་པའི་གི་བྱང་ཆུབ་ཀྱི་སེམས་བདག་གཞན་བརྗེ་བའི་བྱང་ཆུབ་ཀྱི་སེམས་ཟེར་མི་འདི་ཡོདཔ་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་ཚུལ་ཁྲིམས་ཅིག་སྲུང་སྟེ་འབད་རུང་འདྲ། དེ་ལས་ཐོས་བསམ་སྒོམ་གསུམ་ཅིག་འབད་དེ་འབད་རུང་འདྲ། བར་ན་དགེ་བ་ག་ཅི་དང་ག་ཅི་སྒྲུབ་སྟེ་འབད་ས་ཅི་རུང་དེ་ཚུ་ག་ར་བྱང་ཆུབ་ཀྱི་རྒྱུ་སྦེ་འགྱོ་བཏུབ་ཟེར། ལོག་སྟེ་ར་ཚར་གཅིག་ཞུ་བ་ཅིན་བདག་གཅེས་འཛིན་གྱི་བློ་འདི་སྤངས་པའི་གི་ཐོག་ལས་འབད་ཞིནམ་ལས་ང་བཅས་ཀྱིས་ཚུལ་ཁྲིམས་སྲུང་བ་ལ་སོགས་པའི་གི་དགེ་བ་སྒྲུབ་བཟུམ་ཅིག་འབད་བ་ཅིན་དགེ་བ་ག་ར་བྱང་ཆུབ་ཀྱི་རྒྱུ་སྦེ་འགྱོ་བཏུབ་ཟེར། ད་བདག་གཅེས་འཛིན་གྱི་བློ་ཟེར་མི་འདི་མ་སྤངམ་བཟུམ་ཅིག་འབད་བ་ཅིན་ང་བཅས་ར་གི་མི་སྡེ་ནང་ལུ་ད་འཇིག་རྟེན་ཁྱིམ་པ་འདི་ཚུ་ཕར་བཞག། ད་དགེ་སློང་གནམ་མེད་ས་མེད་རྣམ་དག་ཅིག་མཁས་པ་ཅིག་བཙུན་པ་ཅིག་བཟང་པོ་ཅིག་མདོར་བསྡུ་བ་ཅིན་མཁས་བཙུན་བཟང་གསུམ་འཛོམས་པའི་གི་བླ་མ་དགེ་བའི་བཤེས་གཉེན་མཁན་པོ་བླ་སྤྲུལ་ཅིག་ཨིན་ཏེ་འབད་ས་ཅི་རུང་ད་དེ་ནང་ལུ་ལྟ་ན་ལུ་དེ་ལས་ཁོང་ར་གི་དགེ་བ་ཨིན་ཟེར་མནོ་སྟེ་སྡོདཔ་མས། དོན་དུ་བདག་གཅེས་འཛིན་གྱི་བློ་འདི་མ་སྤངམ་བཟུམ་ཅིག་འབད་བ་ཅིན་ཆོས་ག་ཅི་སྒྲུབ་སྟེ་འབད་ས་ཅི་རུང་དགེ་བ་ལུ་འགྱོ་མི་བཏུབ། བྱང་ཆུབ་ཀྱི་རྒྱུ་ལུ་འགྱོ་མི་བཏུབ། ཕྱིའི་ལྟ་ན་ལུ་ཡོན་ཏན་གནམ་མེད་ས་མེད་མཁས་དྲགས། ཁོ་གནམ་མེད་ས་མེད་ བདུད་ཀྱི་སྤྱོད་ལམ་འདི་ཚུ་གི་ཐོག་ལས་གནམ་མེད་ས་མེད་བརྩོན་དྲགས་སྦེ་ག་དེ་སྦེ་ར་ཡོད་དེ་འབད་ས་ཅི་རུང་ཏེ་དེ་ནང་ལུ་ཁོ་གིས་སྒྲུབ་མི་གི་དགེ་བ་འདི་བྱང་ཆུབ་ཀྱི་རྒྱུ་སྦེ་འགྱོ་མི་བཏུབ་ཟེར། ག་ཅི་སྦེ་ཟེར་བ་ཅིན་བདག་གཅེས་འཛིན་གྱི་བློ་འདི་མ་སྤངས་པའི་གི་རྐྱེན་གྱིས་ཨིན་ཟེར། བྱང་ཆུབ་ཀྱི་རྒྱུ་འདི་ཕར་བཞག་ཁོ་ར་ནང་ལས་ཡར་འཕར་མི་ཚུགས་ཟེར། ཁོ་ར་ནང་ལས་ཐོན་ཏེ་འགྱོ་མི་ཚུགས་ཟེར། དེ་བཟུམ་མའི་གི་དགེ་བ་ཅིག་བདག་གཅེས་འཛིན་གྱི་བློ་མ་སྤངས་པའི་གི་དགེ་བ་སྒྲུབ་བཟུམ་ཅིག་འབད་བ་ཅིན་ཁོ་ར་ནང་ལས་ཡར་ཐོན་ཏེ་འགྱོ་མི་ཚུགས། སངས་རྒྱས་ཀྱི་གོ་འཕང་འདི་ཕར་བཞག་ཟེར། ད་ཨ་ནི་བཟུམ་གྱི་གཏམ་འདི་སྤྱིར་བཏང་གི་ང་བཅས་ར་གི་ད་སེམས་ཅན་ག་ར་ལྷག་པར་དུ་ང་བཅས་ཀྱི་ཆོས་མཛད་མི་གི་ད་བླ་མ་དགེ་བའི་བཤེས་གཉེན་འབད་རུང་འདྲ། དེ་ལས་ང་བཅས་ར་གི་དགེ་སློང་དཀྱུས་མ་དགེ་སློང་ཕལ་པ་ཅིག་འབད་རུང་འདྲ། ཨ་ནི་ང་བཅས་ཀྱིས་སེམས་ཁར་བཞག་དགོཔ་འདི་གལ་ཆེ་དྲགས་ཨིན་ཟེར། ཏེ་སྔོན་མ་གི་བླ་མ་དམ་པ་འདི་ཚུ་གིས་སྤྱིར་བཏང་གི་བླ་མ་ལྷག་པར་དུ་ང་བཅས་ར་གི་བཀའ་བརྒྱུད་བླ་མ་དམ་པ་འདི་ཚུ་གི་གདམས་ངག་ཨིན་པས་ལགས། ཁོང་གི་མན་ངག་ཨིན་པས་ལགས། སངས་རྒྱས་བཅོམ་ལྡན་འདས་ཀྱི་བཀའ་ཨིན་པས་ལགས། བདག་གཅེས་འཛིན་གྱི་བློ་འདི་སྤང་དགོ་ཟེར། བདག་གཅེས་པར་འཛིན་པའི་གི་བློ་འདི་མ་སྤངམ་བཟུམ་ཅིག་འབད་བ་ཅིན་བདག་གཞན་བརྗེ་མི་ཚུགས་ཟེར། བདག་གཞན་མ་བརྗེཝ་བཟུམ་ཅིག་འབད་བ་ཅིན་སེམས་ཅན་གཞན་གྱི་ཕན་བདེ་སྒྲུབ་མི་ཚུགས་ཟེར། སེམས་ཅན་གཞན་གྱི་ཕན་བདེ་མ་སྒྲུབ་བཟུམ་ཅིག་འབད་བ་ཅིན་རང་ཁོ་ར་ནང་ལས་ཐོན་ཏེ་འགྱོ་མི་ཚུགས་ཟེར། ཁོ་ར་ནང་ལས་ཐོན་ཏེ་འགྱོ་མ་ཚུགས་བཟུམ་ཅིག་འབད་བ་ཅིན་རང་གི་སྐྱེ་བ་ནས་སྐྱེ་བ་ཚེ་རབས་ནས་ཚེ་རབས་ནམ་དང་ནམ་ར་འབད་ས་ཅི་རུང་ཁོ་ར་ནང་ལུ་འཁྱམས། ཁོ་ར་ནང་ལུ་སྡུག་བསྔལ་མྱོང་སྟེ་སྡོད་དགོ་ཟེར། ཨ་ནི་འབདཝ་ད་བདག་གཅེས་འཛིན་གྱི་བློ་འདི་སྤང་ཞིནམ་ལས་བདག་གཞན་བརྗེ་བའི་བྱང་ཆུབ་ཀྱི་སེམས་སྒོམ་དགོ་ཟེར། ད་གཉིས་པ་བདག་གཞན་བརྗེ་བ་སྒོམ་པ་ཟེར་མི་འདི། བདག་གཞན་བརྗེ་བ་སྒོམ་པ་འདི་ལུ་ཡང་ད་དང་པོ་ག་དེ་སྦེ་ད་དེ་གི་བདག་གཞན་བརྗེ་བ་ཟེར་མི་འདི་གི་དོན་དག་འདི་ཤེས་ཚར་ཡི། དེ་ལས་དེ་སྒོམ་པའི་སྐབས་སུ་དངོས་སུ་སྒོམ་པའི་སྐབས་སུ་ད་བདག་གཞན་བརྗེ་བ་ཟེརཝ་ད་ལུ་ད་དང་པོ་ང་བཅས་ཀྱིས་བདག་གཞན་བརྗེ་བ་འདི་ཕར་དངོས་སུ་སྒོམ་བརྗེ་མ་ཚུགས་པའི་གི་ད་ཨ་ནི་བདག་གཞན་བརྗེ་བ་འདི་དངོས་སུ་བརྗེ་མ་ཚུགས་པའི་གི་སྐབས་འདི་ནང་ལུ་ད་དང་པོ་ང་བཅས་ཀྱི་སེམས་འདི་གི་ཐོག་ལུ་བློ་སྦྱོང་འབད་དགོ་པས། ང་བཅས་ཀྱིས་སྦྱང་བ་འབད་དགོ་པས། བདག་གཞན་བརྗེ་བའི་བྱང་ཆུབ་ཀྱི་སེམས་སྒོམ་དགོ་པས། ད་བདག་གཞན་བརྗེ་བའི་བྱང་ཆུབ་ཀྱི་སེམས་ག་དེ་སྦེ་སྒོམ་དགོཔ་སྨོ་ཟེར་བ་ཅིན་དང་པོ་ར་ཏེ་རང་གི་རྩ་བའི་བླ་མ་ལུ་གསོལ་བ་བཏབ། རང་གི་རྩ་བ་དང་བརྒྱུད་པའི་གི་བླ་མ་འདི་ཚུ་ལུ་རང་གི་སྙིང་ཐག་པ་ནས་རང་གི་སེམས་ཀྱི་གཏིང་ལས་ར་ཁ་ཙམ་ཚིག་ཙམ་མེན་པའི་གི་ཐོག་ལས་འབད་ཞིནམ་ལས་གསོལ་བ་བཏབ། ད་བླ་མ་ལུ་གསོལ་བ་བཏབ་ཚར་ཞིནམ་ལས་རང་གི་སེམས་འདི་གི་ཐོག་ལུ་ག་དེ་སྦེ་སྒོམ་དགོཔ་སྨོ་ཟེར་བ་ཅིན་རང་ལུ་ད་ཤིན་ཏུ་གདུང་ཞིང་སྙིང་ཉེ་བའི་དྲིན་ཆེན་ཟེར། གནམ་མེད་ས་མེད་རང་ལུ་བརྩེ་བ་ཆེ་དྲགས། རང་ལུ་བྱམས་པ་དང་སྙིང་རྗེ་ཆེ་དྲགས་ཡོད་པའི་གི་རང་གི་དྲིན་ཆེན་གྱི་མ། རང་གི་དྲིན་ཆེན་གྱི་མ་ཟེརཝ་ད་ད་ལྟོ་གི་རྩ་བའི་མ་ཙམ་ཅིག་མེན་པར་ཞིནམ་ལས་འཁོར་བ་ཐོག་མ་མེད་པ་ནས་རང་གི་མ་བྱས་པའི་གི་སེམས་ཅན་ག་ར་ལུ་གོ་ནི། ད་ཁོང་ཆ་ཁྱབ་ཀྱི་བཀའ་དྲིན་ཆེ་བའི་ལོ་རྒྱུས་དེ་ད་མ་པ་ད་ཅི་ཡར་ལྟག་ལས་བཤད་ཚར་ཡི། དོ་རུང་ད་ལྟོ་ནཱ་ལུ་བདག་གཞན་བརྗེ་བའི་བྱང་ཆུབ་ཀྱི་སེམས་སྒོམ་པའི་སྐབས་སུ་ལོག་སྟེ་ར་ཚར་གཅིག་ཞུ་བ་ཅིན་ཨའི་འདི་བཀའ་དྲིན་ཆེ་དྲགས་ཨིན་ཟེར། ཨའི་ག་དེ་སྦེ་བཀའ་དྲིན་ཆེཝ་སྨོ་ཟེར་བ་ཅིན་དང་པོ་དང་པོ་ར་བྱང་ཆུབ་སྒྲུབ་པའི་གི་ལུས་རྟེན་ཁྱད་པར་ཅན་འདི་ཨའི་གིས་བྱིན་བྱིནམ་ཨིན་ཟེར་མས། ད་བྱང་ཆུབ་སྒྲུབ་པའི་གི་ལུས་རྟེན་ཟེར་བ་ཅིན་ང་བཅས་འཁོར་བ་འདི་སྤང་འཁོར་བ་ནང་ལས་ཐོན་ནི་གི་ཐབས་ལམ་ཆོས་སྒྲུབ་ཞིནམ་ལས་སངས་རྒྱས་ཀྱི་གོ་འཕང་ཐོབ་པའི་གི་ལུས་རྟེན་འདི་ག་གིས་བྱིནམ་སྨོ་ཟེར་བ་ཅིན་དེ་ཨའི་གིས་བྱིན་མི་ཨིན་ཟེར། ཨ་ནི་འབད་ནི་དེ་ཨའི་འདི་བཀའ་དྲིན་ཆེ་དྲགས་ཨིན་ཟེར། དཔེར་ན་སངས་རྒྱས་ཤཱཀྱ་ཐུབ་པ་བཟུམ་ཅིག་འབད་ས་ཅི་རུང་ཁོ་གི་ཆོས་སྒྲུབ་པའི་གི་ལུས་རྟེན་འདི་ག་གིས་བྱིན་ནུག། ཡུམ་སྒྱུ་མ་ལྷ་མཛེས་ཀྱིས་གནང་ནུག། ཨ་ནི་འབད་ནི་དེ་གིས་ཨའི་འདི་བཀའ་དྲིན་ཆེ་དྲགས་ཨིན་པས། ཁོ་གིས་སངས་རྒྱས་ཤཱཀྱ་ཐུབ་པ་གི་ཡུམ་སྒྱུ་མ་ལྷ་མཛེས་ཀྱིས་སངས་རྒྱས་ཤཱཀྱ་ཐུབ་པའི་གི་ལུས་རྟེན་འདི་གནང་། སངས་རྒྱས་ཤཱཀྱ་ཐུབ་པ་གི་ལུས་རྟེན་འདི་ཡི་ཐོག་ལུ་ཆོས་སྒྲུབ་ཞིནམ་ལས་སངས་རྒྱས་འཁོར་བ་ནང་ལུ་ཡོད་པའི་གི་སེམས་ཅན་ག་དེམ་ཅིག་ལུ་ཕན་བཏགས་ནུག། ཨ་ནི་རྒྱུ་རྐྱེན་དང་པོ་འདི་ཨའི་འདི་ཨིན་པས། བདག་རྐྱེན་འདི་ཨའི་ཨིན་པས། དེ་བཟུམ་སྦེ་རྗེ་བཙུན་མི་ལ་རས་པ་བཟུམ་ཅིག་ལུ་ཆ་བཞག་སྟེ་འབད་ས་ཅི་རུང་ཉ་ཚང་བཀའ་བརྒྱད་ཀྱིས་ཁོ་གི་ལུས་རྟེན་འདི་གནང་། དེ་ལས་ཁོ་གིས་ཆོས་སྒྲུབ། ཁོ་སངས་རྒྱས་འབད་ཞིནམ་ལས་སེམས་ཅན་ག་དེམ་ཅིག་ལུ་ཕན་ཐོགས་ནུག། ཨ་ནི་འབདཝ་ད་ལུ་བྱང་ཆུབ་སྒྲུབ་པའི་གི་ལུས་རྟེན། ད་ལྟོ་ང་བཅས་ར་བཟུམ་ཅིག་འབད་ས་ཅི་རུང་རང་གིས་ལྕོགས་གྲུབ་ཡོདཔ་བཟོ། རང་གིས་རང་གྲུབ་བཟོ་དེ་མམ། དོན་དུ་ན་ཚ་མནོ་བསམ་བཏང་པ་ཅིན་ད་ལྟོ་ང་བཅས་ར་ག་ཅི་འབད་རུང་འབད་ཚུགས་མི་གི་མི་གི་སྦུག་ལུ་ཏེ་ག་ཅི་འབད་རུང་ལྕོགས་གྲུབ་སྟོན་ཞིནམ་ལས་འབད་ཚུགས་མི་གི་ལུས་རྟེན་འདི་དང་པོ་ཨའི་འདི་གིས་བྱིན་མས། ཨ་ནི་འབད་ནི་དེ་གིས་ཨའི་འདི་བཀའ་དྲིན་ཆེ་བ་ཨིན་ཟེར། ད་ལྟོ་ང་བཅས་ར་སྦོམ་ཤོས་ཨ་ནེམ་ཅིག་འགྱོཝ་ད་ལུ་ཏེ་ཨའི་གི་བཀའ་དྲིན་ཆུང་ཀུ་སྒང་ལུ་ག་དེ་སྦེ་འབད་ཡི་ག་ང་བཅས་ཀྱིས་དྲན་མི་ཚུགས། ད་ཉམས་དཔེ་ཆ་ནང་ལུ་ཉན་ལྟ། དེ་ལས་རོགས་ཀྱིས་གསུང་མི་འདི་ཉན། ཕམ་འདི་ཚུ་ཁོང་རའི་ཁ་ལས་ཉནམ་ད་ལུ་ཏེ་ཕམ་འདི་ཚུ་གིས་ག་དེ་སྦེ་ཨིན་ཟེར་བ་ཅིན་གནོད་པ་དང་འཇིགས་པ་ཡ་ང་བ་དུ་མ་ལས་བསྐྱབས། ཕན་བདེ་བསམ་གྱིས་མི་ཁྱབ་པ་བསྒྲུབས་པ། ཨ་ནི་གིས་བཀའ་དྲིན་ཆེ་བ་ཨིན་ཟེར། ང་བཅས་ཆུང་ཀུ་སྦེ་སྡོད་པའི་སྐབས་འདི་ནང་ལུ་གནོད་པ་གཞན་གྱི་གནོད་པ་འདྲོག་སི་སི་འཇིགས་པ་འདྲོག་སི་སི་འདི་ཚུ་ལས་ཏེ་ལེ་ཤ་ཅིག་འོང་། ཨ་ནི་ཚུ་ལས་ཨའི་འདི་གིས་ང་བཅས་ལུ་སྐྱབས་མཛད་མཛདཔ་ཨིན་ཟེར། དཔེ་བཞག་བཟུམ་ཅིག་འབད་བ་ཅིན་ཨའི་འདི་གིས་ང་བཅས་སྐྱེས་ས་གི་ཞིནམ་ལས་ག་དགོ་པའི་བཀོ་སྟེ་བཞག་དོ་བཟུམ་ཅིག་འབད་བ་ཅིན་ང་བཅས་ཡང་མེ་གིས་འཚིག་འཚིགཔ་འོང་། ཡང་ཆུ་གིས་འབག་འབགཔ་འོང་། ཡང་ཐ་ན་ང་བཅས་ཆུང་ཀུ་སྦེ་སྡོད་པའི་སྐབས་འདི་ནང་ལུ་ནུས་པ་ག་ནི་མེད། བྱི་ལི་དང་རོ་ཁྱི་འདྲཝ་ཅིག་གིས་ང་བཅས་ཟ་དཔ་འོང་། ད་ལྟོ་ང་བཅས་ག་ནི་མེད་པར་སྒྲིང་སྒྲིང་སྦེ་ཡོད་མི་འདི་ཨའི་འདི་གིས་སྲུང་སྐྱོབ་འབད་ཡི་གི་བཀའ་དྲིན་ཨིན་པས། གནོད་པ་དང་འཇིགས་པ་ལས་ཁོང་གིས་སྐྱབས་མཛད་པའི་གི་བཀའ་དྲིན་ཨིན་པས། མདོར་བསྡུ་བ་ཅིན་རང་གི་མ་ཟེར་མི་འདི་གིས་རང་ལུ་ཕན་པ་དང་བདེ་བ་ཏེ་བསམ་གྱིས་མི་ཁྱབ་པ་ཅིག་བྱིན་ཅི་འབད་ནི་འདི་གིས་ཁོང་ལུ་གནམ་མེད་ས་མེད་བཀའ་དྲིན་ཆེ་དྲགས་ཨིན་ཟེར། ད་ལྟོ་གི་ཚེ་འདི་ལུ་ཙམ་ཅིག་མ་ཚད་ང་བཅས་འཁོར་བ་ཐོག་མ་མེད་འཁོར་བ་ཐོག་མ་མེད་པ་ནས་འགོ་བཙུགས་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་དང་པོ་ཨའི་འབད་ཨའི་འབད་བ་ཙམ་ཅིག་གིས་མ་ཚད་པར་གནམ་མེད་ས་མེད་བཀའ་དྲིན་ཆེ་དྲགས་ཀྱི་སྒོ་ནས་ཏེ་རང་ལུ་བྱམས་སྐྱོང་མཛད་གནང་མི་འདི་ཚོད་དང་མཚམས་མེད་ཟེར། ཚར་གཅིག་དང་གཉིས་ཀྱི་ལོ་རྒྱུས་མེན་ཟེར། ཏེ་སྐྱེ་བ་དཔག་ཏུ་མེད་པ་ཅིག་ལེན་ཏེ་ཡོད། སྐྱེ་བ་དཔག་ཏུ་མེད་པ་ལེན་པའི་སྐབས་སུ་མ་རེ་རེ་ཡོད། མ་རེ་རེ་ཡོད་པའི་སྐབས་སུ་མ་དེ་རེ་རེ་གིས་ར་ཏེ་ང་བཅས་ལུ་བཀའ་དྲིན་ཆེ་དྲགས་སྦེ་མཛད་མཛདཔ་ཨིན་ཟེར། ད་དེ་འབདཝ་ད་ལུ་ད་ལྟོ་ང་རང་ལུ་བཀའ་དྲིན་ཆེ་དྲགས་ཀྱི་མ་དེ་ཚུ་ཆ་ཁྱབ་འཁོར་བ་ནང་ལུ་འཁྱམས་ཏེ་ཡོད། དེ་ཚུ་ལུ་སྙིང་རྗེ་སྒོམ་དགོ་ཟེར། ཁོང་འཁོར་བ་ནང་ལུ་འཁྱམས་ཏེ་ཡོད། འཁོར་བ་ནང་ལུ་འཁྱམས་པའི་གི་རྒྱུ་གཙོ་བོ་དེ་ག་ཅི་སྨོ་ཟེར་བ་ཅིན་ང་བཅས་ཆ་ཁྱབ་ཀྱི་དོན་ལས་ཨིན་ཟེར། ཕ་མ་སེམས་ཅན་དེ་ཚུ་འཁོར་བ་ནང་ལུ་འཁྱམས་པའི་གི་རྒྱུ་གཙོ་བོ་དེ་གཅིག་དེ་གང་ཟག་རང་རང་སོ་སོ་ལུ་བརྟེན་ཏེ་དེ་སྦེ་བྱུངམ་ཨིན་ཟེར། དཔེར་ན་ཨའི་གཅིག་དང་ཨ་པ་གཅིག་གིས་ཨ་ལུ་དེ་གསོ་ནི་གི་དོན་ལུ་ལཱ་ག་དེམ་ཅིག་འབདཝ་ཨིན་པས། ལ་ལུ་ཅིག་གིས་སེམས་ཅན་གྱི་སྲོག་བཅད་དེ་ལཱ་ག་དེམ་ཅིག་འབདཝ་མས། ལ་ལུ་ཅིག་གིས་རོགས་ཀྱི་རྒྱུ་ནོར་དེ་ཚུ་མགུ་སྐོར་རྐྱབ་ཞིནམ་ལས་ལཱ་ག་དེམ་ཅིག་འབདཝ་མས། ལ་ལུ་ཅིག་གིས་རོགས་ལས་ཨརཝ་རྐྱབ་ཞིནམ་ལས་ག་དེམ་འབདཝ་མས། ལ་ལུ་ཅིག་གིས་རོགས་ཀྱི་གདོང་ཁ་ལུ་ཤོབ་རྐྱབ། དེ་ལས་ཨ་ནི་བཟུམ་སྦེ་མི་གི་བར་ན་དཀྲུག་ཐབས་ཤེས་བསྟེན་ཞིནམ་ལས་ག་དེམ་ཅིག་ཁོང་གི་འཚོ་བ་བསོད་ནམས་ཡར་རྒྱས་བཏང་ནི་གི་དོན་ལུ་ལཱ་ག་དེམ་ཅིག་འབདཝ་མས། དེ་ཚུ་ག་ར་ག་ཅི་སྨོ་ཟེར་བ་ཅིན་ཨ་ལུ་དེ་གི་འཚོ་སྐྱོང་འབད་ནི་གི་དོན་ལུ་ཨ་ལུ་དེ་གི་མི་ཚེ་འདི་ནང་ལུ་ཡོན་ཏན་སྤྲོད་ནི་གི་དོན་ལུ་མ་འོངས་པའི་ནང་ལུ་ལག་པ་ལུ་རྒྱུ་ནོར་ལོངས་སྤྱོད་སྤྲོད་ནི་གི་དོན་ལུ། ད་ཨ་ནི་འབད་ཞིནམ་ལས་ཕམ་དེ་ཚུ་ཨ་ནི་གི་དོན་ལས་དེ་ལས་ལཱ་བཀྲ་མ་ཤིསཔ་ཙང་ཙང་འབད་ཞིནམ་ལས་དེ་གི་རྣམ་སྨིན་གྱིས་སྦེ་འཁོར་བ་ནང་ལུ་འཁྱམས་ཏེ་ཡོདཔ་ཨིན་ཟེར། ད་ནི་འཁོར་བ་འཁྱམས་པའི་གི་སེམས་ཅན་དེ་ཚུ་ལུ་སྙིང་རེ་རྗེ་ཟེར་སྙིང་རྗེ་སྒོམ་དགོ་ཟེར། ད་ནཱ་ཏེ་མནོ་བསམ་བཏང་སྟེ་བལྟཝ་ད་ལུ་སྔོན་མ་སངས་རྒྱས་བཅོམ་ལྡན་འདས་དང་ཁོང་གི་རྗེས་འཇུག་མཁས་པ་དེ་ཚུ་གིས་གསུངས་ཏེ་བཞག་མི་དེ་ཏན་ཏན་ར་ཨིན་པས། ང་བཅས་སེམས་ཅན་དེ་ཚུ་འཁོར་བ་ནང་འཁྱམས་མི་དེ་ར་བུ་གཞི་དེ་ཚུ་གི་དོན་ལུ་ལཱ་ངན་པ་འབད་དེའི་རྣམ་སྨིན་གྱིས་འཁོར་བ་ནང་ལུ་འཁྱམས་ཆོས་སྒྲུབ་པའི་གི་གོ་སྐབས་མེད་པ་ཞིནམ་ལས། ད་ལྟོ་ང་བཅས་ཀྱི་ནང་ལུ་ཕམ་དེ་ཚུ་ད་ཆོས་སྒྲུབ་ནི་དེ་ཕར་བཞག་བཞེས་སྒོ་ཟ་ལོང་འཐུང་ལོང་མེད། ཞག་ཉལ་ལོང་མེད། གོ་ལ་གྱོན་ལོང་མེད་པར་སྡོད་མི་དེ་མང་ཆེ་ཤོས་རང་གི་ཨ་ལུ་དེ་གི་དོན་ལུ་ལཱ་འབད་དེ་ཨིན་པས་པ། ཨ་ནི་གི་ཆོས་སྒྲུབ་པ་ལུ་མ་ཁོམ། དེ་ལས་ད་ཅི་ཞུ་དོ་བཟུམ་སྦེ་ལཱ་ངན་པ་རྣམ་པ་སྣ་ཚོགས་ཅིག་འབད་ཏེ་དེའི་རྣམ་སྨིན་གྱིས་འབད་ཞིནམ་ལས་ཏེ་མར་དམྱལ་བ་ལུ་སྐྱེ། དེ་ལས་འཁོར་བ་ནང་ལུ་འཁྱམས། སྡུག་བསྔལ་དཔག་ཏུ་མེད་པ་ཅིག་མྱོང་། ཆོས་སྒྲུབ་པའི་གི་གོ་སྐབས་མ་ཐོབ་པར་ལུསཔ་ཨིན་པས། ད་ཁོང་སེམས་ཅན་ཆ་ཁྱབ་ཀྱི་དོན་ལུ་ད་ང་གིས་རྣམ་མཁྱེན་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་དགོ་པས་ཟེར་མནོ་མི་གི་ད་ཨ་ནི་སྦེ་སྒོམ་དགོ་པས་ད། ད་ལྟོ་དེ་ཚུ་ག་ར་ང་བཅས་ཀྱི་སེམས་ཀྱི་ཐོག་ལུ་སྒོམ་པའི་སྐབས་ཨིན། རང་བཟུམ་ཅིག་འབད་སོང་ཅི་རུང་ད་སངས་རྒྱས་ཟེར་མི་དེ་གི་གོ་འཕང་མ་ཐོབ་པར་ད་ལྟོ་གི་བར་ན་ཡང་འཁོར་བ་ནང་ལུ་འཁྱམས་ཏེ་འདུག་ཟེར། ད་འཁོར་བ་ནང་ལུ་འཁྱམས་མི་གི་རྒྱུ་གཙོ་བོ་དེ་ག་ཅི་ཨིན་ན་ཟེར་མནོ་བསམ་བཏངམ་ད་ལུ་རང་ལུ་བཀའ་དྲིན་ཆེ་དྲགས་ཀྱི་དྲིན་ཅན་གྱི་ཨའི་དེ་ཚུ་ཏེ་ག་དགོ་པའི་བཀོ་བཞག་བཞག་པའི་གི་རྟགས་ཨིན་པས་ཟེར། སེམས་ཅན་དེ་ཚུ་ག་ར་སེམས་ཅན་ཐམས་ཅད་ཕ་མ་ཨིན། ཕ་མ་དེ་ཚུ་ལུ་བྱམས་པ་མ་སྒོམ། སྙིང་རྗེ་མ་སྒོམ། བྱང་ཆུབ་ཀྱི་སེམས་མ་སྒོམ་པ་ལུ་བརྟེན་ཞིནམ་ལས་རང་ཡང་འཁོར་བ་ནང་ལུ་འཁྱམས་མི་གི་རྒྱུ་གཙོ་བོ་དེ་དེ་ཨིན་པས་ཟེར། ད་དེ་ཕ་མ་དེ་ཚུ་ག་དགོ་པའི་བཀོ་བཞག་མི་གི་རྒྱུ་རྐྱེན་ངོ་མ་དེ་ག་ཅི་ལུ་ཐུགཔ་སྨོ་ཟེར་བ་ཅིན་རང་གཅེས་པར་འཛིན་པའི་གི་བློ་དེ་ཨིན་ཟེར། ད་རང་གཅེས་པར་འཛིན་པའི་བློ་ཟེརཝ་ད་ད་ག་ས་ཁ་མི་ཡང་ད་ལས་ཞུ་དོ་བཟུམ་སྦེ་ཨིན། རང་གིས་རང་ལུ་ཕངས་པའི་གི་སེམས་དེ་ཨིན་པས། ཨ་ནི་གི་འཛོལ་བ་དེ་ལུ་བརྟེན་ཞིནམ་ལས་ད་ལྟོ་ང་བཅས་ར་ནཱ་འཁོར་བ་ནང་ལུ་འཁྱམས་ཏེ་ཡོདཔ་ཨིན་ཟེར། ད་ད་རེས་བཟུམ་ཅིག་འབད་བ་ཅིན་ང་གིས་མིའི་ལུས་རྟེན་ཁྱད་པར་ཅན་ཅིག་ཐོབ། སངས་རྒྱས་ཀྱི་བསྟན་པ་དར་སའི་གི་ས་ནང་ལུ་སྐྱེས། བླ་མ་དགེ་བའི་བཤེས་གཉེན་དེ་ཚུ་དང་མཇལ་སྦེ་འབད་བའི་སྐབས་སུ་ཨིན་པས། ད་དེའི་སྐབས་ལུ་གོ་སྐབས་བཟང་པོ་ཅིག་ཨིན་པས། གོ་སྐབས་བཟང་པོ་དེའི་སྐབས་ལུ་ང་ར་གིས་ང་ར་ཕངས་པའི་གི་སེམས་རང་གཅེས་འཛིན་གྱི་བློ་ཟེར་སླབ་པས། ཨ་ནི་ཕར་བཏུལ་ཞིནམ་ལས་དེ་བཏུལ་དགོ་པས་ཟེར། ད་དེའི་ཁ་འཛིན་དང་ཞབས་ཏོག་སྒྲུབ་ནི་དེ་ཚུ་ག་ར་འབོ་དགོ་པས་ཟེར། ད་ཁ་འཛིན་དང་ཞབས་ཏོག་སྒྲུབ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་རང་གིས་རང་ལུ་ཕངས་པའི་གི་སེམས་རང་གིས་རང་ལུ་གཅེས་པའི་གི་སེམས་དེ་གིས་དེ་གི་ཕྱོགས་འཛིན་འབད་ཞིནམ་ལས་རོགས་གཞན་གྱི་ཕྱོགས་ལུ་གནོད་པ་བཀལ། རང་གི་ཕྱོགས་དེ་ར་འཛིན། རང་གི་འདོད་པ་དེ་ར་སྒྲུབ། དེ་ལས་རང་གི་ཞབས་ཏོག་དེ་ར་སྒྲུབ། རོགས་གཞན་གྱི་དེ་ལས་ཞབས་ཏོག་དེ་ཚུ་མ་སྒྲུབ་པར་ཨ་ནི་གི་རྒྱུ་རྐྱེན་དེ་ལུ་ཐོབ་ཨིན་པས། ད་ད་རེས་ལས་བཟུམ་ཅིག་འབད་བ་ཅིན་ང་གིས་ང་ར་གིས་ང་ར་གཅེས་པར་འཛིན་པའི་གི་བློ་དེ་ཕར་སྤང་ཞིནམ་ལས་དྲིན་ཅན་གྱི་ཨ་མ་ཆ་ཁྱབ་ཀྱི་ད་དྲིན་ལན་དེ་འཇལ་དགོ་པས་ཟེར། དྲིན་ལན་འཇལ་ཟེར་བའི་སྐབས་དེ་ནང་ལུ་ཚེ་འདི་གི་ལྟོ་དང་གོ་ལ་གི་ཐོག་ལས་མེན་པར་ཞིནམ་ལས་དམ་པའི་ཆོས་ཀྱི་སྒོ་ལས་འབད་ཞིནམ་ལས་ཏེ་ཁོང་གི་དྲིན་ལན་འཇལ་ཐབས་ཅིག་ག་དེ་སྦེ་དྲག་ག་ཟེར་སྒོམ་དགོ་ཟེར། ད་སེམས་ཅན་དེ་ཚུ་འཁོར་བ་ནང་ལུ་སེམས་ཅན་ཐམས་ཅད་ཕ་མ་ཨིན། ཕ་མ་གྱུར་པའི་གི་སེམས་ཅན་དེ་ཚུ་འཁོར་བ་ནང་ལུ་འཁྱམས་པའི་སྐབས་ལུ་སྡུག་བསྔལ་ཏེ་འདུག་ཟེར། ད་ཁོང་ལུ་ག་ཅི་གིས་གནོདཔ་སྨོ་ཟེར་བ་ཅིན་ཕ་མ་གྱུར་པའི་གི་སེམས་ཅན་དེ་ཚུ་ལུ་འབྲས་བུ་སྡུག་བསྔལ་དང་སྡུག་བསྔལ་གྱི་རྒྱུ་མི་དགེ་བ་དེ་གིས་ཁོང་ལུ་གནོད་དེ་འདུག་ཟེར། ད་ད་རེས་ང་བཅས་ཀྱིས་བྱང་ཆུབ་ཀྱི་སེམས་བདག་གཞན་བརྗེ་བའི་བྱང་ཆུབ་ཀྱི་སེམས་སྒོམ་པའི་སྐབས་སུ་ད་སྒོམ་ནི་ངོ་མ་དེ་ག་ཅི་སྒོམ་དགོཔ་སྨོ་ཟེར་བ་ཅིན་ད་ཕ་མ་གྱུར་པའི་གི་སེམས་ཅན་དེ་ཚུ་གིས་མྱོང་སྟེ་ཡོད་པའི་གི་སྡུག་བསྔལ་དང་དེ་ལས་སྡུག་བསྔལ་གྱི་རྒྱུ་དང་བཅས་པ་སྡུག་བསྔལ་གྱི་རྒྱུ་ཁོང་གིས་མི་དགེ་བ་བསགས་ཏེ་ཡོད། ཨ་ནི་མི་དགེ་བ་དང་བཅས་པ་དེ་ཚུ་ག་ར་ཏེ་ངེ་གི་ཐོག་ཏུ་བབ་བཅུག་ཅིག་ཟེར་ནི་ཞིནམ་ལས་ང་བཅས་ཀྱིས་མནོ་བསམ་བཏང་ནི་མས་ད། ཕ་མ་གྱུར་པའི་གི་སེམས་ཅན་འདི་ཚུ་གིས་མྱོང་སྟེ་ཡོད་པའི་གི་སྡུག་བསྔལ་དང་སྡུག་བསྔལ་གྱི་རྒྱུ་ད་ལྟོ་ཁོང་གིས་མ་ཤེས་པར་བསགས་པའི་གི་ད་སྡིག་པ་མི་དགེ་བ་འདི་ཚུ་ག་ར་ངེ་གི་ཐོག་ལུ་མྱོང་བཅུག་ཅིག་ཟེར། ཁོང་གི་རྣམ་སྨིན་འདི་ཁོང་གིས་བསགས་པའི་གི་སྡིག་པའི་གི་རྣམ་སྨིན་འདི་ངེ་གི་ཐོག་ལུ་བབས་བཅུག་ཅིག་ཟེར་ཞིནམ་ལས་ཨ་ནི་སྦེ་དམིགས་པ་དེ་སྦེ་སྒོམ་དགོ་ཟེར། རང་གི་ཨ་མ་གིས་གཙོས་པའི་གི་སེམས་ཅན་ཐམས་ཅད་ཀྱིས་བསགས་པའི་གི་སྡིག་པའི་གི་རྣམ་སྨིན་འདི་ཚུ་དཔེར་ན་ང་བཅས་ར་གི་ད་སོལ་མོ་དང་དུ་པ་དང་དེ་ཚུ་གི་ཁུ་བ་བཟུམ་སྦེ་ཞིནམ་ལས་ནཱ་ཉིལ་ཉིལ་སྦེ་ཏེ་ཕར་ལས་ཚུར་འཐོན་ཞིནམ་ལས་འོང་མི་ཤིན། དེ་ལས་ནཱ་རང་གི་སྙིང་ཁ་ལུ་རང་གི་སེམས་འདི་གི་ནང་ན་ལུ་ཚུར་ཐིམ་སྦེ་ཞིནམ་ལས་དམིགས་པ་དེ་སྦེ་སྒོམ་དགོ་ཟེར། སྒོམ་ཚར་ཞིནམ་ལས་ད་རུང་གྲོགས་ཅིག་འཐབ་སྦེ་ཞིནམ་ལས་ཡ་ད་མི་ཕ་མ་འདི་ཚུ་གི་སྡུག་བསྔལ་དང་ཁོང་གིས་བསགས་པའི་གི་སྡིག་པ་མི་དགེ་བ་འདི་ཚུ་གི་རྣམ་སྨིན་ག་ར་ང་ལུ་མྱོང་ཅི་ཟེར་ཡ་ཟེར། ད་ང་སྡུག་བསྔལ་མི་མྱོང་ག་སྨོ། ང་དམྱལ་བ་མི་སྐྱེ་ག་ཟེར་སྨོ་ཟེར། དེ་བཟུམ་མའི་གི་ཚ་གྱང་མེད་པར་ཞིནམ་ལས་ཨ་ནི་སྐབས་འདི་ནང་ལུ་སེམས་དགའ་བ་སྒོམ་དགོ་ཟེར། ད་མི་ད་རིས་འབདན་ང་གིས་དོན་དག་ཡོད་པའི་གི་དམིགས་པ་ཅིག་སྒོམ་ཚུགས་ཅི་ཟེར། ཕ་མ་སེམས་ཅན་འདི་ཚུ་གི་འབྲས་བུ་སྡུག་བསྔལ་དང་སྡུག་བསྔལ་གྱི་རྒྱུ་མི་དགེ་བ་འདི་ཚུ་ག་ར་ངེ་གི་སེམས་འདི་གི་ཐོག་ལུ་བླངས་ཚུགས་ཅི་ཟེར། ང་ལུ་མྱོང་བཅུག་ཅི་ཟེར། ཕར་ལས་ཚུར་ཨ་ནི་སྦེ་ཞིནམ་ལས་དམིགས་པ་དེ་སྦེ་སྒོམ་དགོ་པས། རྣམ་པ་ལྟ་བའི་སྐབས་སུ་ཕར་ལས་ཚུར་སོལ་མོ་དང་དུ་པ་གི་ཁུ་བ་བཟུམ་སྦེ་ནཱ་ཉིལ་ཉིལ་སྦེ་ཕར་ལས་ཚུར་སྦེ་ཚུར་བསྡུ་ཞིནམ་ལས་དེ་ལས་ནཱ་རང་གི་སེམས་འདི་གི་ཐོག་ཏུ་ཚུར་ཐིམ་ནི་མས། དོན་དུ་སེམས་ཅན་འདི་ཚུ་གི་སྡུག་བསྔལ་དང་སྡུག་བསྔལ་གྱི་རྒྱུ་མི་དགེ་བ་འདི་ཚུ་ཨིན་པས། ཨ་ནི་བསམ་ཞིནམ་ལས་དེ་ལས་ང་བཅས་ཀྱི་སེམས་དགའ་ཏོག་ཏོ་སྦེ་ཏེ་ཕ་མ་འདི་ཚུ་གི་དྲིན་ལན་འཇལ་ཚུགས་ཅི་ཟེར་མནོ་སྦེ་ཞིནམ་ལས་སེམས་དགའ་ཏོག་ཏོ་སྦེ་ཞིནམ་ལས་ཏེ་ཡུན་རིངམོ་སྦེ་ཨ་ནི་སྦེ་སྒོམ་དགོ། ད་ཨ་ནི་འབདཝ་ད་ལུ་བདག་འཛིན་གྱི་འགོང་པོ་འདི་བཏུལ་དགོ་ཟེར། རང་གཅེས་པར་འཛིན་པའི་གི་བློ་འདི་བཏུལ་དགོ་ཟེརཝ་ད་ལུ་ད་རང་གཅེས་པར་འཛིན་པའི་གི་བློ་འདི་ཕྱི་ཁ་ལས་ང་བཅས་ཀྱིས་ད་གྱི་ཅུ་དང་སྟ་རེ་དང་དཔའ་རྟགས་དང་མདའ་དང་མདུང་དང་ཏེ་དེ་ཚུ་འབག་ཞིནམ་ལས་ད་བདག་འཛིན་གྱི་བློ་འདི་བཏུལ་དགོ་ཟེར་བའི་ལོ་རྒྱུས་མེན། ད་ནི་བདག་འཛིན་གྱི་བློ་བཏུལ་ཐངས་ཀྱི་ཐབས་ཤེས་འདི་ཨ་ནི་སྦེ་ཨིན། ཕ་མ་གྱུར་པའི་གི་སེམས་ཅན་འདི་ཚུ་གི་སྡིག་པའི་རྣམ་སྨིན་འདི་ག་ར་རང་ལུ་མྱོང་བཅུག་ཅི་ཟེར། ཨ་ནི་སྦེ་ང་ལས་ཨ་ནི་བདག་འཛིན་གྱི་བློ་འདི་བཏུལ་ཡི་དེ་ང་ལས་རང་གིས་རང་ལུ་ཕ་མ་མེདཔ་འགྱོ་ཡི། རང་གིས་རང་ལུ་གཅེས་པར་འཛིན་པའི་གི་བློ་འདི་ཕར་སྤངམ་ཨིན། ད་དཔེ་བཞགཔ་བཟུམ་ཅིག་འབད་བ་ཅིན་ཐལ་ཁྲག་ལ་སྦྲུལ་དུག་སོང་བ་ཟེར་གཞི་མེད་རྩ་བྲལ་ལ་བཏང་ཟེར་གསུངས་ཏེ་ཡོད་པ་དཔེ་ཆ་ཚུ་ནང་ལུ། ད་ཐལ་ཁྲག་ལ་སྦྲུལ་དུག་སོང་བ་ཟེར་བ་ཅིན་དཔེར་ན་ཐབ་ཁྲ་བོ་ཅིག་མཐོང་པ་ཅིན་མ་པ་ཨིན་ནི་འདི་ཐབ་འདི་དུད་འདི་མེན། མེན་འདི་འབད་ས་ཅི་རུང་ང་བཅས་མིག་ཏོ་འཁྲུལ་པའི་དབང་གིས་འབད་ཞིནམ་ལས་དུད་བཟུམ་སྦེ་མཐོངམ་ཨིན། ནམ་ཅིག་གི་ཚེ་མི་ཅིག་གིས་ང་བཅས་ལུ་ངོ་སྤྲོད་ད་ལུ་འདི་དུད་མེན་ཐབ་ཨིན་ཟེར་ངོ་སྤྲོད་པའི་སྐབས་འདི་ནང་ལུ་ང་བཅས་ཀྱིས་ཐབ་ཨིནམ་ངོ་ཤེས་ཚུགས་པས། དཔེ་ཨ་ནི་བཟུམ་སྦེ་ཞིནམ་ལས་ད་ལྟོ་ང་བཅས་ར་གི་སེམས་འཁྲུལ་པའི་དབང་གིས་རང་གིས་རང་ལུ་གཅེས་པར་འཛིན་པའི་གི་བློ་ཅིག་ཡོད་པས། ཨ་ནི་འདི་ང་བཅས་ཀྱིས་བྱང་ཆུབ་ཀྱི་སེམས་སྒོམ་ཞིནམ་ལས་དེ་ལས་རང་བས་གཞན་གཅེས་པར་འཛིན་པའི་གི་བློ་ཅིག་ཐོན་འོང་ཟེར། ཨ་ནི་སྦེ་ཞིནམ་ལས་ད་སྔོན་མ་གི་བླ་མ་འདི་ཚུ་གིས་དེ་སྦེ་གསུངས་ཏེ་བཞག་ནུག། ཐལ་ཁྲག་སྦྲུལ་དུག་སོང་བ་ལྟར། གཞི་མེད་རྩ་བྲལ་ལ་བཏང་ཟེར། ཨ་ནི་སྦེ་ཞིནམ་ལས་དམིགས་པ་ཨ་ནི་སྦེ་སྒོམ་དགོ་ཟེར། རང་གིས་རང་གཅེས་པར་འཛིན་པའི་གི་བློ་འདི་མེདཔ་སྦེ་ཞིནམ་ལས་ཕར་སྒོམ་དགོ་པའི་གི་དོན་དག་ཨིན་པས། འདི་ཕར་སྤང་དགོ་པའི་གི་དོན་དག་ཨིན་པས། རང་གཅེས་འཛིན་གྱི་བློ་འདི་ཕར་སྤང་གཞན་ཕན་གྱི་བྱང་ཆུབ་ཀྱི་སེམས་འདི་རྒྱུད་ལུ་སྐྱེ་དགོ་པའི་གི་ལོ་རྒྱུས་ཨིན་པས། ད་ཨ་ནི་འབདཝ་ད་ལུ་དམིགས་པ་དང་པོ་འདི་སྒོམ་པའི་སྐབས་འདི་ནང་ལུ་ད་ཅི་ཞུ་དོ་བཟུམ་སྦེ་ཕ་མ་གྱུར་པའི་གི་སེམས་ཅན་འདི་ཚུ་ལུ་ག་ཅི་གིས་གནོད་པ་འདུག་ཟེར་བ་ཅིན་སྡུག་བསྔལ་དང་སྡུག་བསྔལ་གྱི་རྒྱུ་མི་དགེ་བ་འདི་གིས་གནོད་པ་འདུག་ཟེར། ད་ང་གིས་བྱང་ཆུབ་ཀྱི་ལམ་སྒྲུབ་པའི་སྐབས་ལུ་ཁོང་གི་སྡུག་བསྔལ་དང་སྡུག་བསྔལ་གྱི་རྒྱུ་མི་དགེ་བ་འདི་ཚུ་ག་ར་དེ་གི་རྣམ་སྨིན་འདི་ཚུ་ག་ར་ངེ་གི་ཐོག་ཏུ་བབས་བཅུག་ཅིག་ཟེར་ཞིནམ་ལས་ཨ་ནི་གི་དམིགས་པ་དང་པོ་འདི་ཨིན། ད་དམིགས་པ་གཉིས་པ་འདི་གི་སྐབས་ལུ་ཕ་མ་གྱུར་པའི་གི་སེམས་ཅན་འདི་ཚུ་ལུ་ཁོང་ལུ་ག་ཅི་གིས་ཕན་ཐོགས་མས་ཟེར་བ་ཅིན་འབྲས་བུ་བདེ་བ་དང་དེའི་རྒྱུ་དགེ་བ་འདི་གིས་ཁོང་ལུ་ཕན་ཐོགས་མས་ཟེར་ཞིནམ་ལས་ང་བཅས་ཀྱིས་དང་པོ་བརྟག་ཞིབ་ཅིག། དེ་བརྟག་ཞིབ་ཅིག་ཟེར་གྱི་རྗེས་ལ་ང་གིས་ཚེ་རབས་འཁོར་བ་ཐོག་མ་མེད་པ་ནས་བསགས་པའི་གི་དེ་ལས་རྒྱུ་དགེ་བ་དང་རྒྱུ་དགེ་བ་དེ་ལ་བརྟེན་ཏེ་ཐོབ་པའི་གི་འབྲས་བུ་བདེ་བ་དེ་ཚུ་ག་ར་ཕ་མ་གྱུར་པའི་གི་སེམས་ཅན་དེ་ཚུ་ལུ་ཐོབ་བཅུག་ཅིག་ཟེར། ཁོང་གི་རྒྱུད་ལུ་སྨིན་བཅུག་ཅིག་ཟེར། ང་གིས་བསགས་པའི་གི་དགེ་བ་དེ་གི་འབྲས་བུ་བདེ་བ་དེ་ཕ་མ་གྱུར་པའི་གི་སེམས་ཅན་དེ་ཚུ་ལུ་ཐོབ་བཅུག་ཅིག་ཟེར་དམིགས་པ་སྒོམ་ནི་མས། ད་ཨ་ནི་སྐབས་ལུ་དམིགས་པ་སྒོམ་པའི་སྐབས་དེ་ནང་ལུ་ཡང་ད་རང་གི་སྙིང་ཁ་ལས་ཞིནམ་ལས་ཏེ་དཔེར་ན་ཉི་མ་ཤར་དོ་བཟུམ་སྦེ་ཞིནམ་ལས་ཏེ་འོད་སྦེ་ཞིནམ་ལས་ཕར་ཐོན། དེ་ལས་ཕར་ཕ་མ་གྱུར་པའི་གི་སེམས་ཅན་དེ་ཚུ་ལུ་ཐིམ་ཞིནམ་ལས་ཏེ་དམིགས་པ་དེ་སྦེ་སྒོམ་དགོ་པས། དཔེར་ན་ནམ་མཁའ་ལས་ཉི་མ་ཤར་བའི་སྐབས་སུ་ཉི་མའི་གི་འོད་ཟེར་དེ་འཕྲོས་སྦེ་ཞིནམ་ལས་ང་བཅས་ར་གི་སེམས་ཅན་དེ་ཚུ་ག་ར་ལུ་ཉི་མའི་གི་འོད་ཟེར་དེ་ཕོག་དོ་བཟུམ་སྦེ་རང་གི་སེམས་འདི་གི་ནང་ན་ལས་རང་གི་བདེ་བ་དང་དེའི་རྒྱུ་དགེ་བ་བསགས་པའི་གི་དེ་གི་འབྲས་བུ་དེ་ཚུ་འོད་ཀྱི་རྣམ་པ་སྦེ་ནཱ་རང་གི་སྙིང་ཁ་ལས་ཐོན་ཞིནམ་ལས་ཕར་ཕྱི་ཁ་ལུ་བྱོན། ཕ་མ་གྱུར་པའི་གི་སེམས་ཅན་དེ་ཚུ་ག་ར་ལུ་ཨ་ནི་འོད་དེ་གིས་ཕོག། འོད་དེ་ཕོག་པའི་སྒང་ལས་དེ་ལས་ཁོང་ཆ་ཁྱབ་གནས་སྐབས་ལུ་ཏེ་ལོངས་སྤྱོད་འདི་ཚུ་ལེགས་ཤོམ་སྦེ་ཐོབ། ཁོང་བདེ་ཏོག་ཏོ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཆོས་སྒྲུབ་པའི་གི་མཐུན་རྐྱེན་འདི་ཚུ་འཛོམས་སྦེ་འབད་ཞིནམ་ལས་དེ་ལས་ཁོང་གི་དགེ་བ་འདི་ཚུ་འགྲུབ་སྦེ་འབད་ཞིནམ་ལས་ད་ཨ་ནི་སྦེ་སྒོམ་དགོ་ཟེར། ད་དེ་ཡང་ལན་གཅིག་དང་གཉིས་མ་ཡིན་པར་ལན་ཡུན་རིངམོ་གི་བར་ན་ལུ་སྒོམ་དགོ་ཟེར། ད་དེ་ཚུ་སྒོམ་དགོ་པའི་གི་ཐབས་ལུ་ད་མ་པ་གཙོ་བོ་ཕར་ང་བཅས་སྤྱོད་འཇུག་ནང་ལུ་གསུངས་ཏེ་ཡོད་མི་ནི། འདིའི་བྱེ་བྲག་ཐམས་ཅད་དུ། འཁོར་བ་བདག་ལ་གནོད་པར་བྱེད། དེ་ནི་ཁྱོད་རྣམས་དྲིན་ཅན་ནི། ཁྱོད་ཀྱིས་རང་དོན་སེམས་ལ་གཞོལ་ཟེར་ཏེ་སྤྱོད་འཇུག་ནང་ལུ་གསུངས་དོ་བཟུམ་སྦེ་སྤྱོད་འཇུག་ནང་ལུ་གསུངས་པ་ལྟར་དུ་འབད་ཞིནམ་ལས་ཏེ་བདག་གཞན་བརྗེ་བའི་བྱང་ཆུབ་ཀྱི་སེམས་དེ་ཨ་ནི་སྦེ་སྒོམ་དགོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་འགྱུར་ཞིང་། སྐྱེས་པ་ཉམས་པ་མེད་པ་ཡང་། གོང་ནས་གོང་དུ་འཕེལ་བར་ཤོག།